ཡ་ལགས་སོ། ད་ང་བཅས་ཏེ་ད་ཆོས་བཤད་ཀྱི་ལས་རིམ་དེ་ལེ་ཤ་ཡོད་པའི་གི་ནང་ལས་ད་གཅིག་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོངས་གྲགས་ཏེ་རྗེ་ཀུན་མཁྱེན་པདྨ་དཀར་པོ་གིས་མཛད་པའི་གི་བསང་དཔེ་བཀྲ་ཤིས་རེ་སྐོང་འདི་ཏེ་ང་བཅས་ར་ག་ཏེ་བཏང་དགོ་པས་ཟེར། ད་གྲྭ་ཚང་དགོན་སྡེ་དེ་བཟུམ་སྦེ་རང་གི་མི་ནང་པའི་གཡུས་ཁ་ཏེ་ང་བཅས་ར་སྐྱེ་ཤི་འཇིག་རྟེན་པའི་གི་སྐྱེ་ཤི་དང་འབྲེལ་བའི་སྐབས་ལུ་ཡང་དང་པ་ཨ་ལུ་ཅིག་སྐྱེས་ག་ལས་ར་ཏེ་ད་ཨ་ལུ་སྐྱེས་ཞག་གསུམ་ལངམ་ཅིག་ལྷ་བསང་བཏང་ནི། དེ་བཟུམ་སྦེ་སྟབས་བདེཝ་མ་བདེཝ་ག་ཅི་ཐོན་རུང་ཡང་ལྷ་བསང་། གཟའ་སྐར་ལེགས་ཤོམ་ཅིག་བརྩི་རུང་ཡང་ལྷ་བསང་། ད་ང་བཅས་ར་བླམ་ཆོས་པའི་མི་གིས་ཏེ་ལྷ་བསང་དང་གཅིག་ཁར་འབྲེལ་བ་འཐབ་དགོཔ་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་དྲགས་ཨིན་མས་ལགས། ཏེ་ད་དེ་དང་འབྲེལ་ཏེ་གི་སྦེ་སྤྱིར་བཏང་གི་ཏེ་ལྷ་བསང་ཟེར་མི་འདི་མི་གིས་ཏེ་གནམ་མེད་ས་མེད་ཀྱི་འཇམ་ཏོང་ཏོ་ཅིག་སྦེ་ཏེ་ལྷ་བསང་ཟེརཝ་ཅིག་ཏེ་གཏོརམ་འབད་རུང་ཡང་ཏེ་འབྲུ་ཚུ་ཅིག་བཀལ། ཏེ་མཆོད་པའི་གི་ཏིང་འབད་རུང་ཡང་ཏིང་ཆུང་ཀུ་ནང་འདྲེན་ནི། བསང་འབད་རུང་ཡང་ཧ་ལམ་ཏེ་བསང་ཏིང་གང་དེ་ཅིག་གིས་ལང་མི་གི་རྩིས་རྐྱབ། ཆོ་ག་འབད་རུང་ཡང་ཏེ་དེ་ནང་ལུ་དབང་ལུང་ཁྲིད་ཟེར་མི་ཚུ་འདི་ཕར་བཞག། དེ་ལས་ཏེ་དེ་གི་ཚིག་ཙམ་ཅིག་མར་ལེགས་ཤོམ་སྦེ་མི་བཏང་མས། ཏེ་ལྷ་བསང་ཟེར་མི་འདི་གནམ་མེད་ས་མེད་ཀྱི་ཏེ་འཇམ་ཏོང་ཏོ་ཅིག་དང་ཏེ་ག་དེ་སྦེ་འབད་རུང་བཏུབ་ཅིག་གི་ཏེ་དབང་ཐོབ་སྦེ་དེ་སྦེ་ཡར་སོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་རེས་ནངས་པ་ང་བཅས་ར་སྐྱབས་རྗེ་རིན་པོ་ཆེ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱི་ཞབས་ལས་ཡང་ད་ཨ་ནི་འདི་ཚུ་གནམ་མེད་ས་མེད་ཀྱི་ཏེ་གལ་ཆེ་བ་ལུ་གཟིགས་ཏེ་གི་སྦེ་ཏེ་བསང་དཔེ་བཀྲ་ཤིས་རེ་སྐོང་དང་སྦྱར་ཡི་གི་བསང་མཆོད་རྒྱས་པ་ཏེ་ད་དེ་ཚུ་ཉིནམ་གཅིག་སྦེ་བཏང་རུང་བཏང་ནི་ཡོད་པའི་གི་ཏེ་དེ་ཚུ་སྦེ་མཛད་དེ་གི་འདུག་ལགས། ད་དེ་ཚུ་ཕར་རྒྱས་པའི་གི་ཡན་ལག་ཨིན་པས་ཟེར་ཞུ་ནི། ད་རྒྱས་པ་ཅིག་ནང་ནི་སྦེ་འབད་དགོ་ནི་མས། ཏེ་ག་དེམ་ཅིག་ཚུར་བསྡུས་བསྡུས་འབད་དེ་འབད་ས་ཅིག་རུང་ཡང་ཏེ་ཨ་ཙི་ཙི་ཚུལ་དང་མཐུན་པ་ཅིག་ཏེ་ང་བཅས་ར་དེ་ནང་ལུ་ཏེ་ད་ལྷ་བསང་གི་གཏོརམ་འདི་ཏེ་ད་རྩ་གསུམ་སྤྱི་འདུས་ཀྱི་གཏོར་མ་ཏེ་གཏོར་མ་ཆུང་ཀུ་ཅིག་གིས་ཏེ་བཞེས་མ་དགོ་པས། ཏེ་བསྡུས་པ་ཅིག་ཨ་ནེམ་ཅིག། དེ་བཟུམ་སྦེ་མཆོད་པའི་གི་ཞལ་ཟས་ཏེ་མཆོད་པ་འདི་ཚུ་ཡང་ཏེ་ད་ཁོ་ར་ཕར་ལེགས་ཤོམ་སྦེ་གཙང་ཞིང་ཡིད་དུ་འོང་བ། ཏེ་ལྷག་པར་དུ་བསང་གི་མཆོད་པ་ཨིན་པས། ཏེ་བསང་གི་མཆོད་པ་ཟེར་བའི་སྐབས་དེ་ལུ་ཏེ་བསང་ཨ་ནེ་མི་གི་ར་རོ་ཏེ་གང་མེད་གོ་མེད་ཏེ་དེ་སྦེ་མེན་པར་ཞིནམ་ད་ང་བཅས་ར་དེ་ནང་ལུ་མར་བསང་རབས་ཀྱི་སྐབས་དེ་ལུ་ཏེ་ག་དེ་སྦེ་བཤད་དེ་ཡོད་ལོག་ཤུལ་ཤུལ་ལས་བཤད་འོང་། ད་ཨ་ནཱ་ལས་བྱུང་བ་འདི་ཚུ་ཆ་མཉམ་འཛོམས་ཚུགས་པ་ཅིན་རབ་མས། ཏེ་འཛོམས་མ་ཚུགས་པ་ཅིན་ཏེ་ག་དེ་དྲག་དྲག། ཏེ་ལྷག་པར་དུ་ད་རེས་ནངས་པ་ཏེ་ང་བཅས་ར་སྨན་བསང་ལོ་གྲིབ་བསང་ལོ་ག་ཅི་ལོ་ཟེར་བསང་གི་རིགས་མ་འདྲཝ་ལེ་ཤ་བཙོང་ནི་འདུག་ལགས། ད་ཨ་ནི་འདི་ཚུ་གིས་སྦེ་ཏེ་ད་ག་དེ་དྲག་དྲག་ཏེ་ལྷ་བསང་འདི་བཏང་སྟེ་གི་སྦེ་ཏེ་ང་བཅས་ར་ཚེ་འདི་གི་རྐྱེན་དང་བར་ཆད་སེལ་ནི། ཏེ་ཕྱི་མའི་གི་ལམ་སྒྲུབ་ནི། བླ་མ་ཡི་དམ་མཁའ་འགྲོ་ཆོས་སྐྱོང་དང་བཅས་པ་ཏེ་མགྲོན་བཞི་གི་ཐུགས་མཉེས་པ་བསྐྱེད། ཏེ་རང་གི་ལས་ཀྱི་སྒྲིབ་པའི་གི་བག་ཆགས་གནས་སྐབས་ཀྱི་རྐྱེན་ངན་པ་ཐམས་ཅད་དག་ནི། དེ་ལས་བརྟེན་ཏེ་གི་གནས་སྐབས་སུ་ང་བཅས་ར་བྱ་བ་ལམ་འགྲོ་ཚེ་དང་དབང་ཐང་རླུང་རྟ་ལ་སོགས་པ་ཏེ་ཡར་རྒྱས་ནི་གི་ཆེད་དུ་ཨིན་པས། ད་ཨ་ནི་ག་དེ་དྲག་དྲག་ཅིག་འབད་བ་ཅིན་ཏེ་དེ་དང་བསྟུན་བསྟུན་མི་གི་ཏེ་འབྲས་བུ་ཅིག་རང་ལུ་ཐོབ་ནི་ཨིན་པས་ཟེར་ཞུ་ནི། ཏེ་དེ་མ་ཡིན་པ་གི་ཏེ་ད་དམིགས་ཡུལ་འདི་ཏེ་ང་བཅས་ར་ཕར་ཏེ་ད་ཚེ་བསྲིང་ནི་གི་བར་ཆད་སེལ་ནི་གི་བྱ་བ་ལམ་འགྲོ་ཡོང་ནི་གི་དེ་བཟུམ་སྦེ་རླུང་རྟ་དར་ནི་གི་དབང་ཐང་རྒྱས་ནི་གི་ཨིན་པ་ལུ་བྱ་བ་འདི་འབད་བའི་གི་སྐབས་དེ་ལུ་ཏེ་ག་དེ་ལྕོགས་ལྕོགས་ག་དེ་ཐབས་སྡུག་སྡུག་སྦེ་འབད་བ་ཅིན་ཏེ་དེ་གི་གྲུབ་འབྲས་དེ་ཏེ་བྱུང་ཚུགས་པར་ལཱ་ཁག་འདུག་ཟེར་ཞུ་ནི། ད་དེ་ལས་ཏེ་ང་བཅས་ར་ལྷ་བསང་སྤྱིར་བཏང་གི་ལྷ་བསང་ལེ་ཤ་འདུག། ཏེ་ལྷ་བསང་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་མཛད་པའི་གི་ཏེ་བསང་དཔེ་བཀྲ་ཤིས་རེ་སྐོང་ཟེར་མི་འདི་ཏེ་གནམ་མེད་ས་མེད་ཀྱི་ཡོངས་གྲགས། ད་ད་ལྟོ་ང་བཅས་ཀྱི་ཏེ་འབྲུག་རྒྱལ་ཁབ་དང་ནུབ་ཕྱོགས་ཀྱི་ཁ་ཐུག་བཟུམ་ཅིག་འབད་བ་ཅིན་ཏེ་ཡོངས་གྲགས་འདི་དེ་ཨིན་པས་ཟེར་ཞུ་ནི། གྲྭ་ཚང་ནང་འབད་ས་ཅིག་རུང་ལྷ་བདག་ཟེར་བའི་སྐབས་ལུ་ཏེ་ལྷ་བསང་ར་བཏང་དགོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ལྷ་བསང་འདི་ཏེ་ད་བཏང་ནི་ཅིག་ཏེ་ག་གིས་བཏང་མི་དང་པ་ཏེ་བཅའ་སྒྲིག་གི་རིམ་པ་འདི་ཚུ་ཡང་ཏེ་ཚུལ་དང་མཐུན་པ་ཅིག་མ་ཤེས། ཏེ་གཉིས་པ་བཏང་མི་གི་སྐབས་ལུ་ཡང་ཏེ་བདག་བསྐྱེད་ག་ཅི་ཨིན་ན། མཆོདཔ་ག་ཏེ་ལས་ཨིན་ན། བསྟོདཔ་ག་དེ་སྦེ་ཨིན་ན། ཁོ་ར་དེ་ནང་གི་ཏེ་ལྷ་བསང་བསང་ངོ་མ་འདི་ག་ཏེ་ལས་འགོ་བཙུགསཔ་ཨིན་ན། གསེར་སྐྱེམས་ཟེར་མི་འདི་ག་ཏེ་ཨིན་ན། ད་ཨ་ནི་འདི་ཚུ་གི་རྣམ་གཞག་ཡང་ག་ནི་ཡང་མ་ཤེས། ད་ཨ་ནི་སྦེ་ཚ་སུ་ཅིག་སྦེ་ཧ་ལམ་དེ་ལས་ཏེ་ལྷ་བསང་ཟེར་དགོ་ལས་ཏེ་ད་ཡུདཔ་ཅིག་ཏེ་དྲོ་པ་ཆོ་ག་འདི་འགོ་བཙུགས་པའི་སྒང་ལས་ར་ཏེ་གནམ་མེད་ས་མེད་ཀྱི་བདག་མེད་ཡོདཔ་བཟུམ་སྦེ། ཏེ་ལྷ་བསང་བཏང་ནི་ཟེརཝ་ཅིག་ཏེ་འགོ་བཙུགས་པའི་གི་བར་ན་ཡང་བཙུགས་ལོང་མེད། ཏེ་རོལམོ་བརྡུང་མི་གི་བར་ན་ཡང་བརྡུང་ལོང་མེད། ཏེ་ནཱ་ལས་མར་ཏེ་གནམ་མེད་ས་མེད་ཀྱི་ཏེ་གཅིག་གིས་གཅིག་བདག་མེད་ཡོདཔ་བཟུམ་སྦེ་ད་ཨ་ནི་བཟུམ་སྦེ་བཏང་འགྱོ་ཡི་གི་ལུགས་སྲོལ་ཅིག་ཏེ་ང་བཅས་ར་ནང་ལུ་དར་སོ་ནུག་ཟེར་ཞུ་ནི། ཏེ་ང་བཅས་ར་མནོ་བསམ་ཅིག་ལེགས་ཤོམ་སྦེ་བཏང་སྟེ་གི་འབད་བ་ཅིན་ཏེ་ལྷ་བསང་ལས་བརྒལ་བའི་གི་ཆོ་ག་གཞན་ག་ནི་ཡང་མིན་ནུག། ཏེ་ལྷ་བསང་འདི་ར་ཏེ་ལེགས་ཤོམ་སྦེ་བཏང་ད་པ་ཅིན་མགྲོན་བཞི་དེ་ནང་ཚང་མས། མགྲོན་བཞི་དེ་ནང་ཚང་སོངམ་འདྲཝ་ཅིག་འབད་བ་ཅིན་དེ་ལས་ལོགས་སུ་གྱུར་པའི་གི་ཕར་ཆོ་ག་གཞུང་ཞུ་ག་ཅི་བཏང་རུང་ཏེ་ནང་པ་མགྲོན་བཞི་འདི་ར་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་དྲོ་པ་ལྷ་བསང་ལས་འགོ་བཙུགས་པའི་སྐབས་ལུ་ཏེ་དེ་ནང་ལུ་སྦྱིན་པའི་བདག་པོ་ག་ར་འབད་དེ་འབད་ས་ཅིག་རུང་དེ་ནང་གི་ཏེ་རྐྱེན་དང་བར་ཆད་སེལ་ཡི་གི་དོན་སྦེ་ཨིན་མས། ཁོང་གི་མཐུན་རྐྱེན་གྱི་བསམ་པའི་གི་དོན་ཐམས་ཅད་འགྲུབ་པའི་གི་ཏེ་ཐབས་རིམ་གྲོ་མཆོག་ཏུ་གྱུར་པ་འདི་ཏེ་ལྷ་བསང་ཅིག་ཨིནམ་ལས་བརྟེན་ཏེ་ད་དེ་ལུ་ཏེ་ང་བཅས་ཀྱིས་དོ་སྣང་ཅིག་ཏེ་མཛད་དགོཔ་ཁག་ཆེ་ཟེར་ཞུ་ནི། ད་དེ་དང་གཅིག་ཁར་ལུ་ད་དཔེ་ཆ་གི་གོ་བ་ཅིག་ཏེ་ཁོ་ར་མར་ཆུང་ཀུ་ཅིག་ཏེ་ལེགས་ཤོམ་སྦེ་ཤེས། རང་གི་ཁ་ལས་ཐོན་མི་གི་ཚིག་འདི་དང་ཏེ་ད་ག་ཅི་ལོ་ཚིག་འདི་གི་ཤུལ་ཤུལ་ད་གི་གོ་བ་གང་ལ་གང་འཚམ་ཅིག་རང་དང་བསྟུན་པ་ཅིག་གོ་བ་ཅིན་ཏེ་ཆོ་ག་འདི་ལུ་ཡང་ཨ་ཙི་ཙི་གུས་ཞབས་སླ་ཆོས་སྦེ་མེད་པས། ཝའི་འདི་དེ་སྦེ་མེན་མས་སྨ་རེ། དེ་གི་གནས་སྐབས་འདི་ཨ་ནི་སྦེ་འདུག་ཟེར། ད་མ་གཞི་གི་ཏེ་དྲུང་པ་ཀུན་དགའ་མི་འགྱུར་རྡོ་རྗེ་གིས་མཛད་བཞག་པའི་ལྷ་བསང་གི་རེས་ཟིན་ནང་ལུ་ཏེ་གནམ་མེད་ས་མེད་རྒྱས་པ་སྦེ་འགྲེལ་ཏེ་བཞག་ནུག་ལགས། ཏེ་དེ་ཚུ་ཏག་ཏག་སྦེ་འདི་ཏེ་ང་བཅས་ཀྱིས་ག་དེ་སྦེ་འབད་ཚུགས་ནི་ཨིན་རུང་ཏེ་ཚིག་ཁོ་ར་ཏག་ཏག་གི་ཏེ་གོ་བ་ག་ཡོདཔ་ཅིག་ཏེ་ང་ར་གིས་ག་གོཝ་ཅིག་ཏེ་ད་རང་དང་ཏེ་ད་རྒྱལ་སྲས་ཞི་བ་ལྷ་ཡི་གི་གསུང་དོ་བཟུམ་སྦེ་ཨིན། རང་དང་མཉམ་པ་དམན་པའི་སྐྱེ་བོ་ཡིས། ཅི་སྟེ་འདི་དག་མཐོང་ན་དོན་ཡོད་འགྱུར་ཟེར་གསུངས་དོ་བཟུམ་སྦེ་ད་རང་ལས་དྲགཔ་དང་ཏེ་རང་ལས་མཁས་པ་དེ་ཚུ་ལུ་འདི་ཏེ་ང་བཅས་ཀྱིས་བྱིས་པའི་གི་ཚིག་གི་ར་རོ་དེ་ཚུ་དགོས་པ་ཡང་མིན་འདུག། ཏེ་དེ་མ་ཡིན་པའི་གི་ད་ཧ་ལམ་རང་དང་འདྲཝ་དང་ཏེ་མང་ཆེ་བ་རང་ལས་སྐྱོ་བ་དེ་ཚུ་གི་ཆེད་དུ་དམིགས་ཏེ་གི་སྦེ་ཏེ་ད་ལྟོ་ནཱ་ལས་མར་ང་གིས་བསང་དཔེ་བཀྲ་ཤིས་རེ་སྐོང་མ་གི་ཚིག་འགྲེལ་ཏེ་ང་ར་གིས་ག་གོཝ་ཅིག་ཏེ་རང་བཟོ་སྦེ་མེན་པར་ཏེ་ད་གཙོ་བོ་ང་བཅས་ར་ཏེ་དྲིན་ཅན་རྩ་བའི་བླ་མ་ཏེ་དགེ་འདུན་རིན་ཆེན་གྱི་ཞབས་ས་ལས་ཏེ་ལྷ་བསང་གི་བཤད་པ་འདི་ཚུ་ཞུ་ནི་གི་གོ་སྐབས་ཐོབ་ཅི་ལགས། ཏེ་ཁོང་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱིས་སེམས་ཁར་བཞག་མ་ཚུགས་ཏེ་འབད་ས་ཅིག་རུང་ཏེ་བརྒྱུད་པའི་གི་བྱིན་རླབས་ཀྱི་ཚན་ཁ་མ་ཉམས་ཅིག་ཐོབ་ཅི་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་དེ་བ་ལྷག་པའི་ཏེ་རོགས་ནཱ་དྲུང་པ་ཀུན་དགའ་མི་འགྱུར་རྡོ་རྗེ་གིས་ཏེ་ད་རེས་ཟིན་འདི་ཚུ་གནམ་མེད་ས་མེད་ཀྱི་རྒྱས་པ་སྦེ་བཏབ་བཞགཔ་ད་ལུ་ཏེ་གང་ལ་གང་འཚམ་ཅིག་ཏེ་ད་ཚིག་དང་འཁྲིལ་འཁྲིལ་བའི་གི་དོན། ད་དེ་ནང་ང་གིས་བཤད་ནི་འདི་ངོ་མ་འདི་ཏེ་ད་ཁོ་ར་གི་ཚིག་འགྲེལ་བཟུམ་ཅིག་ཨིན་ལགས། ཏེ་རྒྱས་ཤིང་རྒྱས་པ་སྦེ་བཤད་དགོ་པ་ཅིན་ཏེ་ང་ར་གིས་ཧ་མ་གོ་བར་ཏེ་ཕར་ལུ་བཤད་ནི་གི་ཏེ་ལོ་རྒྱུས་ལཱ་ཁག་འོང་ནི་མས། ཏེ་ཨིན་རུང་ད་ལྟོ་དེ་ནང་ལུ་ཁོ་ར་ཚིག་འགྲེལ་གྱི་དབང་དུ་བཏང་སྟེ་གི་སྦེ་ཏེ་མདང་ཞག་ང་གིས་སྨྱུང་གནས་ཀྱི་སྐོར་བཤད་ཅི་པ། ཏེ་ཨ་ནི་བཟུམ་ཚ་སུ་ཅིག་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་ནཱ་ལས་མར་ད་གང་བཤད་པར་བྱ་ཡི་གི་ཏེ་ཆོས་ཀྱི་རིམ་པ་གི་དབང་དུ་བཏངམ་ད་ལུ་ད་དང་པ་ར་མཛད་པ་པོ་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལུ་ཏེ་མཆོད་པ་བརྗོད་དེ་གི་སྦེ་ཏེ་ཞུ་གེ་ཟེར་ཞུ་ནི་ལགས། འཛམ་གླིང་མཁས་གྲུབ་ཀུན་གྱི་གཙུག་རྒྱན་དུ། འཁོར་ལོས་མཚོན་པའི་ཞབས་ཟུང་བརྒྱུད་མཁས་པ། ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ། ངག་དབང་ནོར་བུའི་ཞབས་ལ་གུས་ཕྱག་འཚལ། ཟེར་ད་ཞེས་ད་ད་ལྟོ་ནཱ་བསང་དཔེ་བཀྲ་ཤིས་རེ་སྐོང་མཛད་མི་གི་མཛད་པ་པོ་ཏེ་ད་ཀུན་མཁྱེན་རིན་པོ་ཆེ་ངག་དབང་ནོར་བུ་ཏེ་པདྨ་དཀར་པོའི་གི་སྡེ་ཡི་ཞབས་ལུ་ཕྱག་འཚལ་ཞིནམ་ལས་ད་ནཱ་ལས་མར་དྲིན་ཅན་རྩ་བའི་བླ་མ་དགེ་འདུན་རིན་ཆེན་གྱི་གསུང་རྒྱུན་དང་ཏེ་དེ་བཟུམ་སྦེ་ར་ད་ང་བཅས་ར་ཏེ་ད་དྲུང་པ་ཀུན་དགའ་མི་འགྱུར་རྡོ་རྗེ་གི་ཏེ་རེས་ཟིན་ཟིན་བྲིས་ལྟར་དུ་སྦེ་ཏེ་འགྲེལ་པ་ལྟར་དུ་སྦེ་ང་ར་གིས་ག་ཤེས་གུ་ཤེས་ཅིག་ཏེ་ནཱ་ལས་མར་ཞུ་གེ་ཟེར་ཞུ་ནི། ཏེ་དང་པ་ར་ཏེ་བསང་དཔེ་བཀྲ་ཤིས་རེ་སྐོང་ཟེར་མི་འདི་ཏེ་ད་ང་བཅས་ཀྱི་དཔེ་ཆ་འདི་གི་མཚན་འདི་ཨ་ནི་ཨིན་མས་ལགས། ཏེ་བསང་དཔེ་བཀྲ་ཤིས་རེ་སྐོང་ཟེར་བའི་སྐབས་འདི་ལུ་ཏེ་བསང་དཔེ་ཟེར་བ་ཅིན་ཏེ་ད་བསང་གི་དཔེ་ཆ་ཨིན་མས་སྨོ་ལགས། ཏེ་བསང་ལུ་ང་བཅས་ར་ཏེ་ལེ་ཤ་འདུག་ལགས། རྒྱས་བསྡུས་མ་འདྲཝ་རྣམ་པ་སྣ་ཚོགས། ཏེ་ད་བསང་གྱངས་ཁ་ཆོད་པ་ཅིན་ཆོད་མི་ཆོད་ནི་མས། ཏེ་ཨིན་རུང་ད་ལྟོ་ང་བཅས་ར་སྤྱིར་གྱི་འབྲུག་པ་བཀའ་བརྒྱུད་དང་ལྷག་པར་དུ་ཏེ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་རིང་ལུགས་འདི་ལུ་འབད་བ་ཅིན་ཏེ་ལྷ་བསང་གཞན་གནམ་མེད་ས་མེད་བཏང་མི་གི་ལུགས་སྲོལ་མིན་འདུག་ལགས། ཏེ་ང་བཅས་ར་བསང་དཔེ་བཀྲ་ཤིས་རེ་སྐོང་འདི་ཨིན་པས། ཏེ་རྒྱས་བསྡུས་སྣ་ཚོགས་སྦེ་བཏང་ནི་འདུག་ཟེར་ཞུ་ནི། གནམ་མེད་ས་མེད་ཀྱི་རྒྱས་པ་ཅིན་ཏེ་རུ་རྫོང་ནང་ལུ་རུ་ལྷ་རྟ་ཟེར། ཏེ་ཨ་ནི་སྦེ་ཏེ་ཡར་ལས་མར་ཏེ་ཆོ་ག་གདངས་འདི་ཚུ་ཡང་ཏེ་ལྷ་རྟ་འཐེན་ཏེ་གིས་བཏང་ནི། དེ་ལས་མར་བསྡུས་པ་ཅིན་ཨ་ཙི་ཙི། དེ་བ་ཕར་བསྡུས་ར་བསྡུས་པ་ཅིན་ཏེ་ང་བཅས་དྲིལ་བསྒྲགས་རུ་དཀྲོག་སྟེ་གིས་སྦེ་ཏེ་བཏང་ནི་ཡོད། ཏེ་རུ་ལྟ་བུ་ན་བུ་ཏེ་ཁ་ཐུན་སྦེ་བཏང་མི་འདི་ཚུ་གིས་ཏེ་དྲོ་པ་ཏེ་ཡར་ལས་མར་ཤར་ར་ཤར་བཏང་སྟེ་ཁ་ཐུན་གཞན་བཟུམ་སྦེ་བཏང་མི་གི་ལུགས་སྲོལ་འདུག། ཏེ་དེ་འདི་དཔེ་ཆ་ག་ཅི་ར་འབད་རུང་ཅོག་ར་འཐད་ལགས། ཏེ་ཆོ་ག་གི་རིགས་འདི་ཚུ་ང་བཅས་ར་རྒྱས་བསྡུས་རྣམ་པ་སྣ་ཚོགས་ཡོད་མི་འདི་ཏེ་ཆོ་ག་གི་ཏེ་ད་དང་ཕུ་ལས་ར་ང་བཅས་ར་མཐོང་བ་བརྒྱུད་པའི་གི་ལག་ལེན་ཟེར་མི་འདི་དེ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་བསང་དཔེ་ཟེར་བ་ཅིན་ཏེ་ནཱ་ལས་མར་བསང་བཏང་ནི་གི་ཆོ་ག་གི་དཔེ་ཆ་ཅིག་ཨིནམ་ལས་བརྟེན་ཏེ་གིས་བསང་དཔེ་ཟེར། ད་ཨ་ནི་བསང་དཔེ་འདི་གི་མིང་ལུ་ག་ཅི་སྨོ་ཟེར་བ་ཅིན་བཀྲ་ཤིས་རེ་སྐོང་ཟེར། ད་ཨ་ནི་བཟུམ་མའི་གི་བསང་འདི་ང་བཅས་ཀྱིས་ལག་ལེན་འཐབ། མན་ངག་བཞིན་དུ་ཚུལ་བཞིན་དུ་མཐོང་བ་བརྒྱུད་པའི་གི་ཕྱག་ལེན་བཞིན་དུ་སྦེ་ང་བཅས་ར་གིས་ཏེ་བཏངམ་འདྲཝ་ཅིག་འབད་བ་ཅིན་ཏེ་ད་བཀྲ་ཤིས་པ་ཏེ་རེ་བ་སྐོང་ནི་ཟེར། བཀྲ་ཤིས་ཟེར་བའི་སྐབས་སུ་ལུ་ད་བཀྲ་ཤིས་ཀུན་གྱི་བཀྲ་ཤིས་པ། ད་བཀྲ་ཤིས་ཀྱི་ད་བཤད་པ་རྐྱབ་པ་ཅིན་ལེ་ཤ་འདུག་སྨོ་ལགས། ད་མངྒ་ལམ་ཟེར་བའི་སྐབས་དེ་ལུ་ད་བཀྲ་ལ་ཤིས་པ་འདི་གི་གནས་སྐབས་ཀྱི་བཀྲ་ཤིས་པ། མཐར་ཐུག་གི་བཀྲ་ཤིས་པ། ང་བཅས་ར་གནས་སྐབས་ཀྱི་བཀྲ་ཤིས་པ་འདི་ཚེ་རིང་ནི། དབང་ཐང་རྒྱས་ནི། རླུང་རྟ་དར་ནི། བྱ་བ་ལམ་ལུ་འགྱོ་ནི། ནད་དང་གནོད་པ་མུ་གེ་ལ་སོགས་པ་ཞི་ནི་འདི་གནས་སྐབས་ཀྱི་བཀྲ་ཤིས་པ་མས། མཐར་ཐུག་གི་བཀྲ་ཤིས་པ་འདི་དེ་ཆོ་ག་ལྟར་དུ་སྦེ་ཉམས་སུ་ལེན་པ་ཅིན་ཏེ་ང་བཅས་ར་ཏེ་མ་འོངས་པ་ནང་ལུ་ཏེ་མཐར་ཐུག་ལུ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ནི་གི་རྒྱུ། ས་དང་ལམ་གྱི་བར་ཆད་ཐམས་ཅད་ཕར་ཞི་བ་ལ་སོགས་པ་ལེ་ཤ་ཅིག་ཏེ་ ང་བཅས་ར་བསང་ལས་བརྟེན་ཏེ་གིས་བྱུང་དགོ་པས། ད་ཨ་ནི་འབདཝ་ད་ལུ་ད་ཕར་རི་བོ་བསང་མཆོད་ནང་ལས་གསུངས་ཏེ་འདུག། ཏེ་བསང་འདི་གིས་ཏེ་ལྟ་སྒོམ་སྤྱོད་པའི་བར་ཆད་ཀུན་སེལ་ཀུན་ཞི་ཞིང་ཟེར། ཏེ་ལྟ་སྒོམ་སྤྱོད་པའི་གི་བར་ཆད་སེལ་ནི་ལུ་ཡང་ཏེ་ང་བཅས་ར་བསང་འདི་བ་ལྷགཔ་ག་ནི་ཡང་མེད་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་བཀྲ་ཤིས་རེ་སྐོང་ཟེར། ད་ཨ་ནི་གནས་སྐབས་དང་མཐར་ཐུག་བཀྲ་ཤིས་པ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་གནས་སྐབས་ཀྱི་རེ་བ་སྐོང་ནི་གི་ཚེ་འདི་གི་བྱ་བ་ལམ་ལུགས་ག་ཅི་ར་འབད་དེ་འབད་ས་ཅི་རུང་དེ་ལས་བརྟེན་ཏེ་གྲུབ་ནི་མས། མཐར་ཐུག་ཏེ་མཆོག་དང་ཐུན་མོང་གི་དངོས་གྲུབ་ཏེ་དེ་ལས་བརྟེན་ཏེ་ཐོབ་དགོ་ནི་གི་རེ་སྐོང་ཟེར། ཏེ་དེ་ལྟ་བུའི་གི་ད་བསང་པའི་བཀྲ་ཤིས་རེ་སྐོང་ཞེས་བྱ་བའི་དཔེ་ཆ་དེ་ཨ་ནཱ་ཡོད་ཟེར་བཞུགས་སོ་ཟེར། ད་དེ་ལས་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ནཱ་ལས་མར་ཆོས་བརྒྱུད་འདི་ཨ་ནེམ་ཅིག་ར་མས་ལགས། བླ་མ་དམ་པའི་ཞབས་ལ་ཕྱག་འཚལ་ལོ་ཟེར་སྐབས་དེ་ལུ་ཏེ་ད་གཞུང་དེ་འགོ་མ་བཙུགས་པའི་གི་ཧེ་མ་ལུ་མཆོད་པ་བརྗོད་པ་ཨིན་མས། ཏེ་བླ་མ་དམ་པ་རང་གི་དྲིན་ཅན་རྩ་བའི་བླ་མ་འོ་གཞི་བཞག་པའི་ཤུལ་ལས་ཏེ་ད་བླ་མ་འདི་ར་ངོ་ཤེས་པ་ཅིན་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཏེ་རང་གི་རྩ་བའི་བླ་མའི་གི་སྐུ་གསུང་ཐུགས་ལུ་འདུས་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཏེ་བླ་མ་དམ་པའི་གི་ཞབས་ལ་ཏེ་ད་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་ཏེ་སྐྱབས་སུ་མཆི་སྟེ་གིས་སྦེ་ཏེ་ད་མཆོད་པ་བརྗོད་བཞག་པའི་ཤུལ་ལས་ཏེ་ནཱ་ལས་མར་དང་པ་ར་ཏེ་ང་བཅས་ཀྱི་ཏེ་ད་བསང་པའི་བཀྲ་ཤིས་རེ་སྐོང་འདི་ལུ་ཏེ་ད་སྔོན་འགྲོ་དངོས་གཞི་ཏེ་མཇུག་ཟེར་གསུམ་འདུག་སྨོ་ཤིག་ལགས། ད་ཨ་ནི་ཡོད་པའི་གི་ནང་ལས་ད་ད་ལྟོ་ང་བཅས་ར་ཏེ་སྔོན་འགྲོ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་མར་དང་པ་ར་ཏེ་བསང་པའི་ད་ང་བཅས་ར་ལྷ་བསང་འདི་ཏེ་བཏང་མི་གི་དུས་ཚོད་མས་པ། བཀྲ་ཤིས་ཟླ་བ་ཡར་གྱི་ངོ་། གཟའ་སྐར་གྱི་ནམ་སེང་ལ་ཟེར་མི་འདི་གིས་ཨ་ནི་དུས་ཚོད་སྟོན་མི་ཨིན་པས་ལགས། ཏེ་ད་དང་པ་ར་ང་བཅས་ཀྱི་ཏེ་ཡོངས་གྲགས་ཀྱི་ཏེ་ལྷ་བསང་འདི་ཚུ་ཡར་ཚེས་ཀྱི་སྐབས་ལུ་ད་ཚེས་3་8་15་ཨ་ནི་འདི་ཚུ་ནང་པ་ཏེ་བཏང་མི་ཨིན་ཟེར་མས། ཡར་གྱི་ངོ་ཟེར། ད་བཀྲ་ཤིས་ཟླ་བ་ཡར་གྱི་ངོ་། ད་ཟླཝ་འདི་ཏེ་བཀྲ་ཤིས་ཀྱི་ཟླཝ་ཟེརཝ་ད་ལུ་ཨིན་ཅི་མིན་ཅི་ཏེ་ད་བཀྲ་ཤིས་ཀྱི་ཟླཝ་ཟེར་མི་འདི་ལོ་གཅིག་ནང་ལུ་ཚར་གཅིག་ཡང་ཐོན་ནི་མེད་ལགས། ལོ་གཅིག་ནང་ལུ་ཟླཝ་གཅིག་འབད་མི་ཅིག་ཚེས་ལྷག་ཆད་མེད་མི་གི་ཟླཝ་ཅིག་ཐོན་འོང་། ཨ་ནི་ལུ་བཀྲ་ཤིས་ཟླཝ་ཟེར་སླབ་ཨིན། དེ་ལུ་བཀྲ་ཤིས་ཟླཝ་ཟེར་སླབ་དགོ་མི་འདི་ཁོ་ཟླཝ་གཞན་ལས་འདི་ཁོ་གནམ་མེད་ས་མེད་ཁྱད་དུ་འཕགས་ཏེ་གིས་སྦེ་ཨིན་པའི་གི་ལོ་རྒྱུས་མེན་པར་ཞིནམ་ད་ལྷག་ཆད་མེད་པའི་རྒྱུ་མཚན་གྱིས་ཁོ་ལུ་བཀྲ་ཤིས་ཟླ་བ་ཟེར་བཏགས་བཞགཔ་མས་པ། ལྷག་ཆད་མེད་པའི་བཀྲ་ཤིས་ཟླ་བར་གྲགས་ཟེར། ཏེ་ཟླ་བའི་གི་ཟླ་ཤེལ་འདི་ཚུ་ནང་ལུ་དེ་སྦེ་ར་འདུག་ལགས། ཏེ་གང་ལྟར་ཡང་ང་བཅས་ར་ཏེ་བཀྲ་ཤིས་ཟླ་བ་ཟེར་མི་འདི་ཏེ་ཟླ་བ་རེ་རེ་བཞིན་དུ་ལུ་སྦྱར་ཏེ་ར་བཏུབ་པས་ལགས། ད་ཨ་ནི་སྦེ་འབདཝ་ད་ལུ་བཀྲ་ཤིས་ཟླ་བ་ཡར་གྱི་ངོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཏེ་ཚེས་3་8་15་ལྟ་བུ་ཏེ་ཡར་གྱི་ངོ་། ཏེ་དེ་འབདཝ་ད་ལུ་ཨིན་ཅི་མིན་ཅི་ལྷ་བསང་འདི་ཡར་ངོ་ལུ་བཏང་དགོ་པས། མར་ངོ་ལུ་བཏང་མི་བཏུབ་ཟེར་མེད་ལགས། ཏེ་ད་ཡོངས་གྲགས་ཀྱི་ཡར་ངོ་ལུ་བཏངམ་མ་གཏོགས་ཅིག་པོ་དམིགས་བསལ་གྱིས་ཏེ་མར་ངོ་ལུ་ཡང་བཏང་བཏུབ་ཟེར་ཏེ་འགྲེལ་པ་ནང་དེ་སྦེ་གསུངས་ཏེ་འདུག་ལགས། ཏེ་གཟའ་སྐར་གྱི་ནམ་སེང་ལ་ཟེར་བའི་སྐབས་དེ་ལུ་ད་ང་བཅས་ར་གཟའ་སྐར་ཏེ་སྦྱོར་བ་ཕུན་སུམ་ཚོགས་པའི་གི་ཏེ་ད་སྐབས་ལུ་ཏེ་བཏང་དགོ་ཟེར། དགེ་བའི་ནམ་སེང་ལ་ཟེར་བ་ཅིན་དྲོ་པ་ཏེ་ད་ས་གནམ་ཐག་སྲིངམ་ཅིག་བཏང་དགོ་ཟེར་མི་འདི་ཏེ་ལྷ་བསང་འདི་ནང་ལུ་ང་བཅས་ར་སྤྱིར་བཏང་གི་ཏེ་ད་ཞི་བ་རྒྱས་པ་དབང་དྲག་པོ་གི་ནང་ལས་ཏེ་ལྷ་བསང་འདི་ཏེ་ད་ཞི་བ་དང་རྒྱས་པའི་གི་ལས་གཉིས་གཙོ་ཆེ་བའི་དབང་དུ་བཏང་སྟེ་གི་སྦེ་ཏེ་དྲོ་པ་བཏང་དགོ་མི་འདི་དེ་ཨིན་མས། ཏེ་ད་ཅོག་ར་འཐདཔ་སྦེ་ང་བཅས་ར་ལྷ་བསང་ནང་ལུ་ཏེ་སྤྱིར་བཏང་གི་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་གི་ཏེ་ཡི་དམ་གྱི་ལྷ་ཚོགས་ཐམས་ཅད་འདུ། ཨིན་རུང་གཏོརམ་འདི་བཞེངས་མི་གི་སྐབས་ལུ་བྱ་རྒྱུད་གཙོ་བོ་བཏོན་ཏེ་ཏེ་བཞེངས་དགོ་མི་འདི་ཏེ་ཞི་བ་དང་རྒྱས་པ་གཙོ་ཆེ་བ་དང་ཏེ་ལྷག་པར་དུ་ང་བཅས་ར་ཏེ་ད་དེ་ནང་ལུ་ཏེ་བྱ་རྒྱུད་ཡོད་སྤྱོད་རྒྱུད་ཡོདཔ་ད་ལུ་ཏེ་ད་བྱ་རྒྱུད་ཀྱི་གཏོརམ་འདི་བྱ་རྒྱུད་ཀྱི་ལུགས་ལྟར་དུ་སྦེ་ཏེ་བཞེངས། ཏེ་མར་འདི་ཚུ་ཏེ་ར་ད་བཀལ་ནི་འདི་ཚུ་གི་ཏེ་རྣལ་འབྱོར་བླ་མེད་ཀྱི་རྒྱུད་ལྟར་དུ་སྦེ་འབད་ཞིནམ་ལས་ཏེ་རྒྱུད་སྡེ་ཆ་མཉམ་ར་དེ་ནང་ལུ་ཚང་མི་གི་ཁུངས་འབདཝ་ད་ལུ་ཏེ་ད་ལ་ལུ་ཅིག་སླབ་མས་པ་ཏེ་རྒྱུད་སྡེ་བཞི་ཆ་མཉམ་ར་དེ་ནང་ལུ་ཚང་སྦེ་འདུག། ཏེ་ཨིན་ཅི་མིན་ཅི་གཏོརམ་བྱ་རྒྱུད་སྦེ་བཞེངས་དགོ་མི་འདི་ག་ཅི་ཨིན་ན་ཟེརཝ་ད་ལུ་ཏེ་དེ་ག་ཅི་སྨོ་ཟེར་བ་ཅིན་ང་བཅས་སྤྱིར་བཏང་གི་ཏེ་འཇིག་རྟེན་པའི་གི་དབང་དུ་བཏང་བ་ཅིན་དེ་ནང་ལུ་བྱ་རྒྱུད་སྤྱོད་རྒྱུད་ཆ་མཉམ་ཚངམ་ད་ལུ་ད་གཙོ་བོ་ཚུར་ཞེ་ས་མ་ཞུ་བ་ཅིན་ཏེ་ཤ་ཆང་བཞེས་མི་དང་མ་བཞེས་མི་གི་ཁྱད་པར་ཨིན་མས་སྨོ་ལགས། ད་ང་བཅས་ར་མགྱོནམ་ཅིག་འབོ་བའི་གི་གནས་སྐབས་ནང་ལུ་འབད་དེ་འབད་ས་ཅིག་རུང་ཤ་བཞེས་མི་དང་མ་བཞེས་མི་ལེ་ཤ་ཡོད་པ་ཅིན་སྟབས་བདེ་གི་དབང་དུ་བཏང་སྟེ་གི་སྦེ་ང་བཅས་ར་ཆ་མཉམ་ར་ཏེ་བཞེས་སྒོ་ཤ་མེད་སྦེ་ཏེ་བཟོ་བཞགཔ་མས་པ་ད་རེས་ནངས་པ་སྨོ་ཤིག། ད་ཨ་ནི་སྦེ་ཤ་མེད་སྦེ་བཟོ་བཞག་ད་པ་ཅིན་ཏེ་ཤ་ཡོད་མི་གིས་ཟ་བཏུབ་པས། མེད་མི་གིས་ཟ་བཏུབ་པས། དེ་དང་ཅོག་ར་འཐདཔ་སྦེ་ད་ལྟོ་དེ་ནང་ལུ་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་ལ་སོགས་པ་ཆ་མཉམ་ཡོད་པའི་དབང་དུ་བཏང་སྟེ་གི་སྦེ་ཏེ་བྱ་རྒྱུད་དང་སྤྱོད་རྒྱུད་འདི་གཙང་སྦྲ་གཙོ་བོ་བཏོན་དགོ་པས། དཀར་གསུམ་མངར་གསུམ་གཙོ་བོ་བཏོན། ད་ཨ་ནི་སྦེ་འབད་དགོཔ་ད་ལུ་དེ་གི་དབང་དུ་བཏང་སྟེ་བཞེངམ་ད་ལུ་ཏེ་ད་ཡར་རྣལ་འབྱོར་ག་ཅི་རྣལ་འབྱོར་རྒྱུད་དང་རྣལ་འབྱོར་བླ་མེད་ཀྱི་རྒྱུད་སྡེ་གི་ལྷ་འདི་ཚུ་གིས་ཏེ་ཤ་མེདཔ་བཞེས་མ་བཏུབ་ཟེར་མིན་ནུག་པ་ཏེ། ད་ཨ་ནི་གི་དབང་དུ་བཏང་སྟེ་གི་མེན་ན་ཟེར། ད་ང་རའི་གི་སེམས་ཁ་ལུ་འཆར་སྣང་ཅིག་ཨ་ནི་སྦེ་བྱུང་ཡི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་གཟའ་སྐར་གྱི་ནམ་སེང་ལ་ཟེར་མི་ནམ་སེང་འདི་གིས་ཏེ་དྲོ་པ་གི་དུས། ཏེ་དུས་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་ཏེ་དྲོ་པ་སྦེ་ཏེ་དེ་སྦེ་འབད་དགོ་མི་འདི་ཏེ་ང་བཅས་ར་ཏེ་ལས་བཞི་གི་ནང་ལས་ཏེ་ཞི་བ་དང་རྒྱས་པ་གཉིས་གཙོ་ཆེ་གི་དབང་དུ་བཏང་སྟེ་ཨིན་ཟེར་ཏེ་གྲུབ་དབང་རིན་པོ་ཆེ་གིས་ཏེ་ད་ཟིན་བྲིས་ནང་ལུ་ཏེ་དེ་སྦེ་ར་གསུངས་ཏེ་འདུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ད་ཅི་ང་གིས་ཡར་ གཏོར་མི་གི་ལོ་རྒྱུས་འདི་ཡར་འགོ་ལས་སླབ་སྟེ་སྡོདཔ་མས། ཏེ་མར་མཇུག་ལས་འདུག་པ་སྨོ་ལགས། བླ་མ་ཡི་དམ་མཁའ་འགྲོ་དང་། ཆོས་སྐྱོང་སྡེ་བརྒྱད་ཇི་སྙེད་པའི། གཏོར་མ་དང་ནི་གསེར་སྐྱེམས་བཤམས་ཟེར། ད་ཨ་ནི་གི་ཏེ་ང་བཅས་ར་བཅའ་སྒྲིག་གི་རིམ་པ་གི་ནང་ལས་དང་པ་ད་གཏོར་མ་འདི་མས། ཏེ་གཏོར་མ་འདི་ལུ་ཏེ་ད་ལྷ་བསང་གི་གཏོར་མ་འདི་ལུ་ཏེ་རྩ་གསུམ་གྱི་གཏོར་མ་ཆ་མཉམ་ཚང་དགོ་ཟེར་འདུག་པ་སྨོ། ད་ཨ་ནི་སྦེ་འབདཝ་ད་ལུ་བླ་མ་ཡི་དམ་མཁའ་འགྲོ་དེ་ལས་ཆོས་སྐྱོང་དེ་ལས་ད་བླ་མ་ཡི་དམ་མཁའ་འགྲོ་འདི་དཀོན་མཆོག་སྲི་ཞུ་གི་མགྲོན་ཨིན། ཆོས་སྐྱོང་སྡེ་བརྒྱད་ཟེར་ག་ལས་ད་ཨ་ནི་གི་མགོན་པོ་ཡོན་ཏན་གྱི་མགྲོན། ད་ཨ་ནི་འདི་ཚུ་ལུ་ཏེ་ཕུལ་ནི་གི་ད་གཏོར་མ་འདི་མས། ཆོས་སྐྱོང་སྡེ་བརྒྱད་ཇི་སྙེད་པའི། ཏེ་གཏོར་མ་དང་ནི་གསེར་སྐྱེམས་བཤམས་ཟེར། གཏོར་མ་ཟེར་བ་ཅིན་ཏེ་ད་སྤྱིར་བཏང་གི་ང་བཅས་ར་གཏོར་མ་ཟེར་བའི་སྐབས་སུ་ལུ་ཏེ་བ་ལིང་ཞེས་པའི་གི་སྒྲ་ལས་དྲངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་བ་ལིང་ཟེར་མི་འདི་ད་སཾསྐྲྀཏ་ནང་ལུ་བ་ལིང་ཟེར་ཡོད་དོ་མས། ཏེ་ད་སྣོད་ཐོད་པའི་གི་ནང་དུ་ཏེ་བཅུད་ཡེ་ཤེས་ཀྱི་བདུད་རྩི་གིས་གཏམས་ཏེ་གི་འབད་མི་འདི་ལུ་ད་གཏོར་མ་བ་ལིང་ཟེར། ཏེ་ད་གཏོར་མ་ཟེར་མི་ཁོ་རའི་གི་ད་མཚན་ཉིད་འདི་མེན་མས། འགྲེལ་བཤད་ཅིག་རྐྱབ་པ་ཅིན་ཏེ་ང་བཅས་ར་སྒྲུབ་པ་པོ་གི་རྒྱུད་ལུ་ཡོད་པའི་མཚན་འཛིན་གྱི་སྒྲིབ་པ་ཕར་གཏོར། དེ་ལས་བརྟེན་ཏེ་གི་གཏོར་མ་གཞི་དེ་ལུ་བཞག་སྟེ་གི་སྦེ་ང་བཅས་ར་གི་གཏོར་མ་འདི་སྒྲུབ་པའི་གི་སྐབས་སུ་ལྷ། འཕང་པའི་གི་སྐབས་སུ་ཟོར། མཆོད་པའི་གི་སྐབས་སུ་ཞལ་ཟས་ཟེར་ཏེ་ད་ཕར་རྣམ་པ་ལེ་ཤ་ཕྱེ་སྟེ་འགྱོཝ་ད་ལུ་ཏེ་གཏོར་མ་འདི་ང་བཅས་ར་སྒྲུབ་པའི་གི་སྐབས་སུ་ལྷ་ཨིན་པས། ལྷ་དེ་ལས་བརྟེན་ཏེ་གཏོར་མ་དེ་ལུ་བརྟེན་ཏེ་གི་ང་བཅས་ཀྱི་ཏེ་རྣལ་འབྱོར་སྒྲུབ་པ་པོ་གི་རྒྱུད་ལུ་བདེ་ཆེན་གྱི་ཡེ་ཤེས་སྐྱེས་པའི་གི་མ་ཨིན་པ་ལས་བརྟེན་ཏེ་གི་སྦེ་ཏེ་མ་ཟེར་གཏོར་མ་ཟེར་ཏེ་དེ་སྦེ་བཞག་དགོ་ཟེར་མི་ཅིག་ཏེ་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་གཏོར་ཡིག་འདི་ཚུ་ནང་ལུ་ཡང་ཏེ་མགུ་ལས་མར་མདོར་བསྡུས་ཅིག་གསུངས་བཞག་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ད་སྤྱིར་བཏང་གི་ཕར་རྒྱས་ཏེ་གི་སྦེ་རྒྱས་ཤིང་རྒྱས་པ་སྦེ་ར་འབད་བ་ཅིན་ཏེ་བླ་མའི་གི་གཏོར་མ་ཡི་དམ་གྱི་གཏོར་མ་ཆོས་སྐྱོང་གི་གཏོར་མ་མཁའ་འགྲོ་གི་གཏོར་མ་སྦེ་ཏེ་སོ་སོ་སྦེ་གཞན་དང་ར་ཏེ་དེ་ག་དེམ་ཅིག་རྒྱས་སོང་པ་ཅིན་ཏེ་མཆོད་པ་འདི་ལུ་ག་དེམ་ཅིག་ཕར་སྤྲོས་པ་རྒྱས་ཏེ་ཕུལ་བ་ཅིན་ཏེ་ཀུན་ཏུ་བཟང་པོའི་གི་མཆོད་སྤྲིན་ལྟ་བུ་ཟེར་འགྱོ་ནི་མ་གཏོགས་ཅིག་པོ་ཏེ་ལྷག་པའི་གི་སྐྱོན་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ད་ལྟོ་ད་རེས་ནངས་པ་ཨ་ཙི་ཅིག་ཏེ་ཚུར་ཕྱག་ལེན་བསྡུ་ཡི་གི་ཏེ་དབང་དུ་བཏང་སྟེ་གི་སྦེ་ཏེ་ད་དམ་ཅན་སྤྱི་གཏོར་ལྟ་བུ་སྦེ་ཏེ་རྩ་གསུམ་གྱི་གཏོར་མ་ཏེ་གཅིག་ཁར་བསྡོམས་ཏེ་གི་སྦེ་ཏེ་བཞེངས་པའི་གི་ལུགས་སྲོལ་འདི་ཧེ་མ་ལས་ར་ཏེ་རོགས་ཡར་སྔོན་བྱོན་རྒྱལ་བ་གོང་མ་འདི་ཚུ་གི་ཏེ་མཐོང་བ་བརྒྱུད་པའི་གི་ཕྱག་ལེན་ལུ་ཏེ་དེ་སྦེ་བྱུང་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྡེ་བརྒྱད་ཇི་སྙེད་པའི་ཟེར། ཏེ་དེ་ཚུ་གི་གཏོར་མ་དང་ནི་ཟེར། ད་གཏོར་མ་འདི་གཏོར་མ་བཞེངས་དགོཔ་དེ་གི་རྟེན། གསེར་སྐྱེམས་བཤམས་ཟེརཝ་ལས་ཏེ་གསེར་སྐྱེམས་ཏེ་མར་མཇུག་ལས་གསེར་སྐྱེམས་ཕུལ་དགོཔ་སྨོ་ལགས། གསེར་སྐྱེམས། ད་དེ་ལས་དེ་ནང་ལུ་ཏེ་ང་བཅས་ར་ག་ཅི་ར་འདུག་ཟེར་བ་ཅིན་ཏེ་ད་སྤྱིར་བཏང་གི་ཏེ་མཆོདཔ་འདི་སྒྲིག་པའི་གི་སྐབས་ལུ་ག་དེ་སྦེ་འདུག་ཟེར་བ་ཅིན་ད་ཡོངས་གྲགས་ཀྱི་ང་བཅས་ཀྱི་ལྷ་བསང་འདི་མཆོདཔ་འདི་བདུན་ཚར་རྐྱངམ་ཅིག་སྦེ་ཏེ་གཞན་གནམ་མེད་ས་མེད་ཀྱི་སྲབ་སྲུབ་ག་ནི་ཡང་མེདཔ་སྦེ་ཏེ་དེ་སྦེ་ཏེ་བཞེངས་ནི་ཅིག་འདུག་སྨོ་ལགས། ཏེ་དེ་དང་གཅིག་ཁར་ལུ་ཏེ་གཅིག་འདི་ང་བཅས་ར་ཕྱེ་མ་འདི་ཚུ་ཡང་ཏེ་བཀལ་དགོ། ཏེ་ཕྱེ་མ་བཀལ་དགོ་མི་འདི་ཚུ་ང་བཅས་ར་གསེར་སྐྱེམས་ལོ་ཕྱེ་མ་ལོ་ཟེར་མི་འདི་ཚུ་ཧ་ལམ་ཏེ་ཕར་བོན་པོ་གི་ལུགས་ལས་ཚུར་གབ་སྟེ་གི་སྦེ་ཏེ་ད་གསེར་སྐྱེམས་དང་ཕྱེ་མ་འདི་ཚུ་ཏེ་བོན་པོ་གི་ལུགས་ལྟར་དུ་ཨིན་མི་གི་ལོ་རྒྱུས་ཚ་སུ་ཅིག་སྦེ་ཨིན་མས་པ། ཏེ་དང་པོ་ཏེ་ཡར་བོད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལ་སོགས་པ་མ་བྱོན། སངས་རྒྱས་ཀྱི་བསྟན་པ་འདི་ཏེ་རྣལ་མ་ཅིག་མ་དར་བའི་ཧེ་མ་ལུ་ཏེ་རོགས་བོན་པོ་འདི་གཙོ་བོ་བསྟེན་ཏེ་སྡོད་ནུག། ཨ་ནི་བོན་གྱི་སྐབས་དེ་ལུ་ང་བཅས་ར་བསང་གསེར་སྐྱེམས་ཨ་ནི་འདི་ཚུ་མང་ཆེ་བ་བོན་གྱི་ལུགས་ཨིན་པས་ལགས། ད་ཨ་ནི་བོན་ལུགས་ལས་ཚུར་གབ་སྟེ་གི་སྦེ་ཏེ་ཧེ་མ་བོད་ལུ་ཨ་ནི་བོན་གྱི་ལུགས་འདི་དར་ཏེ་སྡོདཔ་ད་ལུ་ཏེ་ལོག་ཤུལ་ཤུལ་ལས་ཨ་ནི་བཟུམ་ག་ནི་འབད་ནི་མེདཔ་ད་ལུ་མི་འདི་ཚུ་གིས་ཡིད་མ་མགུ་ལས་བརྟེན་ཏེ་གི་སྦེ། དེ་བཟུམ་སྦེ་ང་བཅས་ར་ལྷ་འདྲེ་མི་གསུམ་སྤྱོད་ལམ་གཅིག་ཨིན་ཟེར་ཏེ་ད་ཡར་ལུ་ཡོད་པའི་གི་ད་ལྷ་ཆོས་སྐྱོང་སྲུང་མ་གནས་བདག་གཞི་བདག་ཨིན་ཏེ་འབད་ས་ཅིག་རུང་ཧེ་མ་བོན་པོ་གི་སྐབས་དེ་ལུ་ཏེ་བསང་བཏང་གསེར་སྐྱེམས་ཕུལ་ཨ་ནི་བཟུམ་ཏེ་ཡོད་པའི་གི་ལུགས་སྲོལ་འདི་ཏེ་ད་མཐའ་གཅིག་ཏུ་རྒྱུན་བཅད་ད་པ་ཅིན་ཏེ་མ་བཏུབ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སྔོན་བྱོན་རྒྱལ་བ་གོང་མ་འདི་ཚུ་ཐབས་ལ་མཁས་པའི་དབང་གིས་སྦེ་གི་ཏེ་ཕྱག་ལེན་འདི་ཚུ་ཧ་ལམ་ཕར་བོན་པོ་དང་འདྲ་པོ་སྦེ་ཏེ་བཟོ་བཞག་མི་འདི་དེ་ཨིན་མས། དཔེར་ན་ང་བཅས་ར་གསང་སྔགས་ནང་ལུ་ཏེ་ད་གསང་སྔགས་འདི་རྒྱ་གར་ནང་ལུ་དར་ཏེ་ཡོད། གསང་སྔགས་རྒྱ་གར་ནང་དར་ཏེ་ཡོད་པའི་སྐབས་ལུ་གསང་སྔགས་ནང་ལུ་ང་བཅས་ར་སྦྱིན་སྲེག་རྐྱབ་ལོ་ཨ་ནི་བཟུམ་འབད་མི་འདི་ཚུ་ཆ་མཉམ་ར་ཏེ་ད་ཕར་རོགས་ཧེ་མ་ཧིན་དུ་གི་ལུགས་སྲོལ་ལས་སྦྱིན་སྲེག་འདི་ཚུ་རྐྱབ་ནི་འདུག་པ་ཏེ། ཨ་ནི་ཏེ་རྒྱ་གར་གྱི་ཏེ་ཁོང་ར་གི་ལུགས་དང་མཐུན་པ་སྦེ་ཏེ་ང་བཅས་ཀྱི་ཞི་རྒྱས་དབང་དྲག་གི་སྦྱིན་སྲེག་འདི་ཚུ་ཏེ་སྟོན་པ་བཅོམ་ལྡན་འདས་ཐབས་ལ་མཁས་པའི་དབང་གིས་སྦེ་ཏེ་གསང་སྔགས་ཀྱི་རྒྱུད་སྡེ་འདི་ཚུ་དང་གཅིག་ཁར་སྦྱར་ཏེ་གི་སྦེ་ཏེ་སྦྱིན་སྲེག་འདི་ཚུ་དེ་སྦེ་བཟོ་ནུག་པ་སྨོ་ལགས། ཨ་ནི་དང་ཅོག་ར་འཐད་ལགས། ཏེ་ཡར་བོད་གངས་ཅན་གྱི་ལྗོངས་ལུ་ཏེ་ཧེ་མ་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལུ་སངས་རྒྱས་ཀྱི་བསྟན་པ་ཐོག་མར་བཙུགས་ཏེ་གི་བཞག་སྟེ་འབད་ས་ཅིག་རུང་གནམ་མེད་ས་མེད་ཀྱི་དར་ཁྱབ་སྦོམ་བྱུང་མ་ཚུགས་པས་ལགས། ཏེ་དེའི་གི་རྗེས་སུ་ལུ་ཏེ་ད་ཆོས་རྒྱལ་ཁྲི་སྲོང་ལྡེ་བཙན་གྱི་སྐབས་ལས་ཏེ་ད་ང་བཅས་ར་རྒྱ་གར་ནང་ལས་ཡར་ལོ་ཙཱ་བ་དང་ག་ཅི་ལོ་པཎྜི་ཏ་དང་གྲུབ་ཐོབ་ལེ་ཤ་ཅིག་སྤྱན་འདྲེན། དེའི་གི་ནང་ལས་ཏེ་ང་བཅས་ར་མཁན་ཆེན་ཞི་བ་འཚོ་དང་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ལ་སོགས་པ་བོད་ལུ་སྤྱན་འདྲེན། སངས་རྒྱས་ཀྱི་བསྟན་པ་སྤྱི་དང་ལྷག་པར་དུ་གསང་སྔགས་ཀྱི་བསྟན་པ་དེ་ཤུགས་ཆེ་དྲགས་སྦེ་ཏེ་བཙུགས་པའི་གི་གནས་སྐབས་ནང་ལུ་ད་ཨ་ནི་གི་སྐབས་ལུ་ཏེ་བོད་ཀྱི་བོན་གྱི་ཧེ་མ་ལས་ ཏེ་དར་ཏེ་སྡོད་པའི་གི་རོགས་བོན་ལུགས་དང་གཅིག་ཁར་ཡང་ཏེ་ཨ་ཙི་ཙི་འགལ་བ་མེདཔ་ཚ་སུ་ཅིག་སྦེ་ཏེ་བསང་དང་གསེར་སྐྱེམས་ཀྱི་ཏེ་འདི་ཚུ་གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ར་འཇིག་རྟེན་མཐུན་འཇུག་ཟེར་སླབ་དོ་བཟུམ་སྦེ་ཏེ་དེ་སྦེ་མཛད་གནང་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་གཏོར་མ་དང་ནི་གསེར་སྐྱེམས་བཤམས་ཟེརཝ་ད་ལུ་ཏེ་དེ་དང་གཅིག་ཁར་ལུ་ཏེ་ཕྱེ་མ་འདི་ཚུ་ཡང་བསྐྱལ་དགོ་མི་འདི་བོན་པོ་གི་ལུགས་ཨིན་མས་པ་ལགས། གཏོར་མ་དང་ནི་དེ་ལས་གསེར་སྐྱེམས་བཤམས། ད་གསེར་སྐྱེམས་བཤམས་ཟེར་སྐབས་སུ་ལུ་ད་ནཱ་ལས་མར་ཏེ་ད་ང་བཅས་ར་གསེར་སྐྱེམས་འདི་ནང་ལུ་ཡང་ཏེ་མི་གིས་ཏེ་གསེར་སྐྱེམས་མི་གི་ཆང་ཨིན་ཟེར་བ་ཅིན་དེ་ལས་ཆང་གང་མི་གོ་མི་བཅུག། ཏེ་འཐུང་མ་བཏུབ་མི་གི་རིགས་འདི་ཚུ་གསེར་སྐྱེམས་ཕུལ་ད་ཟེར་སྨོ། ད་ཨ་ནི་སྦེ་འབདཝ་མས། ཏེ་དེ་ཚུ་མ་པ་ར་ར་འབད་ནི་མི་འོང་ཟེར་ཞུ་ནི་ལགས། རང་བསོད་ནམས་བསགས་པའི་གི་ཆེད་དུ་ལུ་ཏེ་ཡར་ལྷ་ཆོས་སྐྱོང་སྲུང་མ་འདི་ཚུ་ལུ་གསེར་སྐྱེམས་ཕུལཝ་ཨིན་པས། ཏེ་རང་གིས་འཐུང་མ་བཏུབ་མི་ཅིག་དང་ཟ་མ་བཏུབ་མི་ཅིག་ཡར་ཕུལ་བ་ཅིན་དཔེར་ན་ཕྱི་ལས་ཀྱི་མི་མགྱོནམ་ཅིག་འོང་སྟེ་འབད་ས་ཅིག་རུང་མགྱོནམ་འདི་གི་གདོང་ཁར་ག་དེ་སྦེ་འབད་དགོ། ཝའི་དེ་མགྱོནམ་གི་གདོང་ཁར་མ་བསྐྱལ་སྨ་རེ་ཟེར། རོགས་ང་བཅས་ཟ་མ་བཏུབ་པའི་བཞེས་སྒོ་བཏང་མ་མགྱོནམ་གིས་ཁ་བཏང་འོང་ཟེར། ཨ་ནི་སྦེ་སླབ་དོ་བཟུམ་སྦེ་ར་ཨིན་ལགས། ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར། ཏེ་ང་བཅས་ར་རོགས་དང་ཕུ་ཏེ་ད་ང་བཅས་ཀྱི་ཕམ་འདི་ཚུ་གིས་ཕར་ཕུད་འདི་ཚུ་ཕུལ་མཆོད་པའི་གི་གནས་སྐབས་ནང་ལུ་ཏེ་བསགས་པའི་གི་ཕུད་དང་རྙེད་པའི་གི་བཅུད་གཅིག་ཁར་བསྡུ་སྟེ་གི་སྦེ་ཏེ་ད་རེས་ནཱ་ལས་ཡར་གསོལ་མཆོད་དྲངས་དོ། གསེར་མཆོད་བཞེས་པར་བྱོན་ཟེར་ཞུ་ནི་འདུག་མེན་ན། ད་ཨ་ནི་དང་ཅོག་ར་འཐད། ད་ཨ་ནི་འདི་ཚུ་ང་བཅས་ར་གཙང་མའི་གི་ནང་ལས་གཙངམ། ཆང་འབད་ས་ཅིག་རུང་ཞིམ་མི་གི་ནང་ལས་ཞིམ། དྲག་པའི་གི་ནང་ལས་དྲགཔ་འདི་ཚུ་ཏེ་ད་ཡར་གསེར་སྐྱེམས་ཀྱི་ཆང་སྦེ་ཕུལ་ནི་མ་གཏོགས་ཅིག་འཐུང་མ་བཏུབ་པའི་གི་བཅུད། དེ་ལས་ང་བཅས་ར་ད་རེས་ནངས་པ་འབད་བ་ཅིན་ཌེཊ་ཨེགསི་པ་ཡ་རི་འགྱོ་འགྱོཝ། ད་ཨ་ནི་འདི་ཚུ་འབད་བ་ཅིན་ད་འདི་འཐུང་མི་བཏུབ་པས། ཏེ་གསེར་སྐྱེམས་སྦེ་ཕུལ་ད་ཟེར། ད་ཨ་ནི་སྦེ་འབད་བ་ཅིན་ཏེ་ཚོགས་བསགས་ནི་གི་ཆེད་དུ་ལུ་ཏེ་རང་གིས་བསང་དང་གསེར་སྐྱེམས་ཅིག་ཕུལ་གྱི་མནོ་བསམ་བཏང་། དེ་ལས་ཚུར་དེ་ལས་ཏེ་རྐྱེན་དེ་ལས་བརྟེན་ཏེ་ཚོགས་བསགས་ནི་མེད་པར་ཏེ་རང་ལུ་སྡིག་པ་འཁྲི་ནི་གི་ཉེན་ཁ་སྦོམ་འདུག། ཏེ་དེ་ཚུ་ཡང་ཐུགས་ཁར་གནང་དགོཔ་ཅིག་འདུག་ཟེར་ཞུ་ནི། ད་ང་བཅས་ར་བླམ་ཆོསཔ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་སྦྱིན་བདག་ལུ་འབད་སྒང་ལས་ཏེ་ལྷ་བསང་ཟེར་བ་ལགས། ལྷ་བསང་ཅིག་མས་འཇམ། ནངས་པ་དྲོ་པ་ཏེ་འབྲུ་ཚུ་ཅིག་བསྐྱལ་སྦེ་བཏང་བ་ཟེར། ཏེ་བླ་མཆོད་སྦེ་མ་པ་ལས་ར་མཛད་ནི་མེདཔ་ཅིག་ཨའོ་ལྷ་བསང་འདི་ཏེ་གཏོརམ་ཅིག་བཞེངས་དྲག། ཏེ་ད་ཨ་ནི་སྦེ་ཟེར། ཏེ་ད་ཅིག་འདི་ང་བཅས་ར་བླམ་ཆོསཔ་གི་ཁ་ཐུག་ལས་ཨ་ཙི་ཙི་ཏེ་ཅ་ལ་སྒྲིག་ནི་འདི་ཚུ་ཉམས་ཚེ། ད་ཨ་ནི་སྦེ་འབད་འབད་དེ་གིས་བླ་མཆོད་སྦེ་མཛད་པའི་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཡང་ཨ་ཙི་ཙི་ཏེ་ང་བཅས་ར་གོམས་ན་སླ་བར་མི་འགྱུར་བའི། དངོས་དེ་གང་ཡང་ཡོད་མ་ཡིན་ཟེར། ཚར་གཅིག་རྩ་འགེངས་འབད་ད་གཉིས་རྩ་འགེངས་འབད་ལྟ་བ་ཅིན་དེ་ལས་བརྟེན་ཏེ་གིས་དེ་ལུ་གོམས་ཏེ་ཡང་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་གཏོར་མ་དང་ནི་གསེར་སྐྱེམས་བཤམས་སྨོ། དེ་ལས་ཕྱེ་མར་ཆུ་གཙང་ཉེར་སྤྱོད་ལྔ་ཟེར། ཕྱེ་མ་ཟེར་མི་འདི་ཏེ་ད་ལྟོ་ཞུ་མི་འདི་ཡང་ནི་ཕྱེ་མ་འདི་བསྐྱལ་དགོ་སྨོ་ཤིག་ལགས། དེ་ལས་ཆུ་གཙང་ཉེར་སྤྱོད་ལྔ་ཟེརཝ་ལས་ཆུ་གཙང་ཟེར་མི་འདི་གིས་ཏེ་མགུ་ལས་མར་གྱི་ད་ཨ་ནི་སྟོནམ་ཨིན་ལགས། ཆུ་དང་ཨརྒྷཾ་དང་པཱདྱཾ་འདི་ཏེ་ཞལ་བསིལ་དང་ཞབས་བསིལ་འདི་ཆུ་གཙང་ཟེར། ཉེར་སྤྱོད་ལྔ་ཟེརཝ་ལས་ཏེ་དེ་ལས་ཨ་ནི་ཉེར་སྤྱོད་ལྔ་འདི་དེ་ལས་ཏེ་པུཥྤེ་དྷཱུ་པེ་ཨཱ་ལོ་ཀེ་གནྡྷེ་ནཻ་ཝི་དྱ་ཤབྡ་འདི་ལུ་ཉེར་སྤྱོད་ལྔ་ཟེར། ཏེ་མར་རྒྱ་གར་ནང་ལུ་ཏེ་རུང་ལྟ་བུ་ན་བུ་ཡོངས་གྲགས་ཀྱི་ཏེ་ཉེ་བར་སྤྱོད་པའི་གི་ཏེ་ད་ལྟ་བུ་ན་བུ་ང་བཅས་ཀྱིས་ཡོངས་སུ་ལོངས་སྤྱོད་ནི་གི་ཏེ་ཨ་ནི་མས་པ། ཨ་ནི་ལུ་ཉེར་སྤྱོད་ཡོད་ཟེར་ཏེ་དེ་སྦེ་སླབ་ཨིན་པས་ལགས། ད་ལ་ལུ་ཅིག་གིས་ཏེ་ལྷ་བསང་གི་མཆོདཔ་འདི་ཏེ་ཁོ་ར་ངོ་མ་འབད་བ་ཅིན་ལྔ་ཚང་འོང་དགོ་ནི་མས། ཏེ་མར་ལྷ་བསང་གི་ཚིག་ནང་ལུ་ཡང་མཆོད་པའི་ནང་ལུ་ཏེ་ཕྲང་ཕྲང་ར་ཏེ་མེ་ཏོག་ལས་འགོ་བཙུགསཔ་ཨིན་མས་ཟེར་ཏེ་དོགས་པ་བཀོད་མི་ཏེ་ལེ་ཤ་ཅིག་ར་ཐོན་ནི་ཡོད་ལགས། ནཱ་ཞུ་ཡི་ལགས་ར། ཏེ་ཀྱེ་དབྱིབས་མཛེས་མདངས་བཟང་མན་དཱ་ར། དབུ་ལ་བཅིངས་པའི་ཐོད་དུ་བཤམས་ཟེར་བའི་སྐབས་དེ་ལུ་ཕྲང་ཕྲང་ཏེ་མེ་ཏོག་ལས་མར་སྦེ་ཨིན་མས། ཏེ་མགུ་ལས་མར་གྱི་འདི་མིན་ནུག་ཟེར། དེ་ཡང་ཟིན་བྲིས་ནང་ལུ་ད་ཨ་ཙི་ཙི་ལེགས་ཤོམ་སྦེ་མ་གཟིགས་པའི་གི་སྐྱོན་མེན་ན་ཟེར། ནཱ་ཟིན་བྲིས་ནང་ལུ་ཕྱེ་མར་ཆུ་གཙང་ཉེར་སྤྱོད་ལྔ་ཟེར་ཧིང་སངས་ས་སྦེ་གསུངས་བཞག་ནུག་པ་སྨོ། ཕྱེ་མ་བསྐྱལ་དགོ། དེ་དང་གཅིག་ཁར་ལུ་ཆུ་གཙང་ཟེརཝ་ལས་ཆུ་གཙང་མ་འདི་ཏེ་ཨརྒྷཾ་དང་ཏེ་པཱདྱཾ་ཏེ་ཞལ་བསིལ་དང་ཞབས་བསིལ་འདི་ཏེ་དེ་ནང་ལུ་འདུག། ཏེ་ཉེར་སྤྱོད་ལྔ་འདི་པུཥྤེ་དྷཱུ་པེ་ཨཱ་ལོ་ཀེ་གནྡྷེ་ནཻ་ཝི་དྱ་ཤབྡ་ཨིན་མས་སྨོ་ཤིག་ལགས། མེ་ཏོག་དེ་ལས་བདུག་པ་དེ་ལས་མར་མེ་དྲི་ཆབ་ཞལ་ཟས་ད་ཨ་ནི་འདི་ཚུ་ཨིན་མས། རོལ་མོ། ད་དེ་ལས་དེ་དང་གཅིག་ཁར་ལུ་ཏེ་ད་ག་ཅི་འདུག་ཟེར་བ་ཅིན་དཀར་ནག་མངར་ནག་ཁྲ་ནག་ཟེར་མི་འདི་གིས་ཏེ་ལྷ་བསང་གི་སྐབས་ལུ་ང་བཅས་ར་ཏེ་སྐད་ཡིག་གི་ཕྱག་ལེན་འདི་མིན་ནུག། ཏེ་དེ་ནང་དཔེ་ཆ་ལྟ་དོ་ཡོདཔ་ན་ཟིན་བྲིས་ནང་ཏེ་མགུ་ལས་མར་ཟིན་བྲིས་ནང་འབད་བ་ཅིན་ཏེ་དཀར་ནག་མངར་ནག་ཁྲ་ནག་ཟེར་འདུག། ཏེ་མར་འོག་ལས་མཆོད་པའི་ནང་ལུ་ཡང་མཆོད་པའི་གི་མགུ་ལས་ཏེ་དཀར་ནག་འོ་མ་དམར་ནག་ཁྲག་སྐུ་གསུང་ཐུགས་ལ་ཁྲུས་གསོལ་འབུལ་ཟེར་བའི་སྐབས་སུ་ལུ་ཏེ་མར་མཆོད་པའི་ནང་ལུ་ཡང་ཐོན་ནི་ཡོད་སྨོ་ཤིག་ལགས། ད་ཨ་ནི་སྦེ་འབད་བའི་སྐབས་དེ་ལུ་ད་ཨ་ནཱ་ལུ་ཡང་ཏེ་དཀར་སྐྱེམས་དེ་ལས་མངར་སྐྱེམས་ཁྲ་སྐྱེམས་ཟེར་གསུམ་འདི་ཏེ་བསྐྱལ་དགོཔ་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དཀར་སྐྱེམས་ཨོམ་དང་ཞོ། དེ་བཟུམ་སྦེ་མངར་སྐྱེམས་ཏེ་སྦྲང་བུ་དང་རྒུན་འབྲུམ་གྱི་ཆང་ཟེར། ད་ཨ་ནི་འདི་ཚུ་ཏེ་ད་སྦྲང་རྩི་ལུ་བླུགས་པའི་གི་ཨ་ནི་འདི་ཚུ་དང་དེ་ལས་ང་བཅས་ར་རྒུན་འབྲུམ་དང་འབྲས་ཀྱི་ཆང་ག་ཅི་འབད་རུང་བཏུབ་པས་ལགས། ཏེ་རྒུན་འབྲུམ་གྱི་ཆང་ཟེར་བ་ཅིན་ད་རེས་ནངས་པ་འབད་བ་ཅིན་ཝའིན་འདི་ཚུ་ཨིན་མས། དེ་ལས་ཁྲ་སྐྱེམས་འདི་དེ་ལས་ཁྲ་ག་ཅི་ར་འབད་རུང་ཏེ་ཁྲ་ཏེ་རབ་བྱུང་བ་ཅིན་ཏེ་ད་མཚན་ཉིད་དང་མཐུན་པའི་གི་ཁྲ་ལེ་ཤ་འཚོལ་དགོ་འོང་། དཔའ་བོ་གཡུལ་དུ་མཚོན་གྱིས་བསད་པའི་སྙིང་། རྩ་གསུམ་མ་ཉམས་རིན་ཆེན་ཕྱེ་མ་དང་ཟེར། བཟང་པོའི་སྨན་དང་སྦྱར་བའི་དྲི་མཆོག་ཟེརཝ་ད་ལུ་ཨ་ནཱ་ལས་མར་ དོན་ཧིང་ནང་ལས་ཐོན་ཐོན་མི་གི་ཏེ་ཁྲག་འདི་ཚུ་ཏེ་དགོ་པའི་གི་ལོ་རྒྱུས་ཏེ་ད་འདི་ཚུ་ནང་ལོ་རྒྱུས་སླབ་དགོཔ་མིན་ནུག་ཡ། གང་ལྟར་ཡང་ཏེ་ཁྲག་ཁེམ་སོགས་སྣོད་བཟང་པོ་ཟེར་ད་ཨ་ནི་ཏེ་ང་བཅས་ར་སྣོད་བཟང་པོ་ནང་ལུ་ཏེ་བཀང་ཞིནམ་ལས་ཏེ་ད་ལྷ་བསང་གི་ཨིན་ཟེར་གོ་ལས་ཏིང་ནང་ལས་ཏིང་ཅོག་ཅོག་ཆུང་མི་གི་ནང་ལས་ཆུངམ་ཏེ་ཚུལ་འདི་དེ་སྦེ་མ་བསྟན་པ་ཞིནམ་ད་ཏེ་ག་དེ་དྲག་དྲག་ཅོག་ར་འཐད་ལགས། ཆོ་ག་གཞན་དང་ཅོག་ར་འཐདཔ་སྦེ་ར་ཏེ་ལེགས་ཤོམ་སྦེ་ཏེ་སྒྲིག་དགོ་ཟེར། དཀར་ནག་སྔགས་ནག་ཁྲག་ནག་དང་ཟེར། ལིང་ག་མཆོད་པའི་རྫས་སུ་བཀོད་ཟེར། ལིང་ག་ལིང་ག་ཟེར་ནི་འདྲེ་ཡི་གི་ཏེ་ལིང་ག་ཅིག་བཟོ་དགོ་པས་སྨོ་ཤིག་ལགས། ཏེ་དེ་ཚུ་ཡང་ད་ཨ་ནི་ཡང་མཆོད་པའི་གི་རྫས་ཀྱི་གྲས་ཁར་ལུ་བཀོད་ནི་ཨིན་པས་ལགས། དེ་ལས་ད་བསང་འདི་ད་ཁག་ཆེ་ཤོས་འདི་ད་གཞན་འདི་ཚུ་འདི་ཏེ་འབད་ཚུགས་པ་ཅིན་རྒྱས་པའི་གི་ཡན་ལག་མས། ཏེ་རབ་མས། འབད་མ་ཚུགས་རུང་ད་ཧ་ལམ་ཚུལ་མ་ཉམས་ཅིག་སྦེ་བཏུབ་པས། ད་ངོ་མ་འདི་ནང་ལུ་ག་ཅི་སྨོ། བསང་འབད་དོ་བ་ལགས། བསང་སྤེལ་ཟེར་བཀྲ་ཤིས་རེ་སྐོང་ཟེར་བསང་གི་མཆོད་པ་འདི་ཕུལཝ་ཨིན། ཏེ་ང་བཅས་ཀྱི་བསང་འདི་གནམ་མེད་ས་མེད་ཀྱི་ཏེ་འཇམ་ཏོང་ཏོ་སྦེ་ཏེ་ད་ཨ་ནི་སྦེ་འབདཝ་མས་ཟེར་ཞུ་ནི། ད་དཔེར་ན་རི་བོ་བསང་མཆོད་བཟུམ་ཅིག་བཏང་ནི་ཨིན་ཟེར་བ་ཅིན་མི་གིས་ག་དེ་སྦེ་འབདཝ་སྨོ། རི་བོ་བསང་མཆོད་ཟེར་བ་ལས་དེ་ལས་གནམ་མེད་ས་མེད་ཀྱི་བསང་ཏེ་སྒྲུབ། དེ་ནང་ལུ་དར་སྣ་གོས་སྣ་སྨན་སྣ་འབྲུ་སྣ་ཆ་མཉམ་ཚང་དགོ་ཟེར། ཏེ་ང་བཅས་ར་བསང་སྤེལ་བཀྲ་ཤིས་རེ་སྐོང་ཅིག་ཨིན་ཟེར་བ་ཅིན་ཨ་བ་བསང་ཆུ་སྐམ་སྐམ་སྐམ་ཅིག་ཡོད་པ་ཨ་ནི་གིས་བཏུབ་ཟེར། ད་ཨ་ནི་འདི་ཚུ་ཕར་ཨ་ཙི་ཙི་ཏེ་ར་ང་བཅས་ར་ནཱ་བླམ་ཆོས་ཀྱི་ཆོས་པའི་གི་ཁ་ཐུག་ལས་འབད་ས་ཅིག་རུང་ཏེ་ཁོང་ལུ་ཕར་དཔེ་འདི་སྟོན་མི་གི་སྐབས་ལུ་ང་བཅས་ཀྱིས་འཇམ་ཏོང་ཏོ་ཅིག་སྦེ་ཏེ་སྟོན་བཞག་དོ་མེན་ན་ཟེར་མནོ། ཏེ་ང་རའི་གི་དོགས་པ་འདི་དེ་སྦེ་ཨིན་ཟེར་ཞུ་ནི། རུང་རི་བོ་བསང་མཆོད་འདི་རུང་ཏེ་རྙིང་མ་འདི་ཚུ་གི་ཁ་ཐུག་ལས་པའོ་རི་བོ་བསང་མཆོད་ཟེར་བ་ལས་གནམ་མེད་ས་མེད་ཀྱི་འདི་ལྡན་སྦེ་དེ་ལས་ཏེ་བསང་ཨ་ནི་ཚང་དགོ་ཨ་ནི་བླུག་དགོ་ཨ་ནི་འབད་དགོ་ཟེར་རི་ཁ་ལས་ཕར་བསང་བྱེད་པར་འགྱོ་དགོ་ལས་ར་ཏེ་ལ་ལུ་ཅིག་གིས་ག་རི་དྲི་ཞིམ་དང་ལ་ལུ་དྲི་ཞིམ་མེད་མི་གིས་སྦོ་ལོགས་ར་བདའ་སྟེ་བྱེད་པར་འགྱོཝ་མས་ལགས། དེ་ལས་མར་བ་ཛར་ལས་ཉམས་གསོ་རྐྱབ་པའི་སྐབས་སུ་ལས་ཤིང་ཏོག་གི་རིགས་ཁབ་རྫས་ཀྱི་རིགས་འབྲུ་སྣ་གི་རིགས་ཇུ་སི་གི་རིགས་ག་ཅི་ཡོད་རུང་བླུག་དགོ་ཟེར། དར་སྣ་གོས་སྣ་འབྲུ་སྣ་ཆ་མཉམ་ཚང་དགོ་ཟེར། ཏེ་རུང་ཕར་བཤད་པ་རྐྱབ་མི་གི་སྐབས་ལས་ཨ་ནི་རྐྱབ་པའི་སྐབས་ལས་སྦྱིན་བདག་གིས་ཏེ་གཞན་དང་མ་འདྲ་སྤྲོ་བ་ཅིག་བསྐྱེད་དེ་གིས་སྦེ་ཏེ་སྦྱིན་བདག་གིས་འབད་མ་ཚུགས་མིན་ནུག་པ་ཏེ། འབདཝ་མས་ལགས། ཏེ་ང་བཅས་ཀྱི་ནང་ལུ་ག་དེ་སྦེ་སྨོ་ཟེར་བ་ཅིན་ཨ་དྲོ་པ་ལྷ་བསང་ཅིག་བཏང་ནི་སྦེ་ཨིན་ཟེར་བ་ལས་ཨེ་འཇམ། དྲོ་པ་ང་དྲོ་པ་ཐོན་འོང་སྟེ་སྨ་རེ་ཟེར། ཏེ་ག་ཅི་ར་འབད་དགོ་ག་སྨོ་ལས་ཨེ་སྨོ་ཟེར་དྲོ་པ་ཨེ་འཇམ་ལྷ་བསང་དྲོ་པ་མ་འོང་མི་ཤེས་ལས་ཏེ་འབྲུ་སུ་ཅིག་ལྷོང་འབད་ཤེས་ལས་ཏེ་ཁྱེད་ནཱ་ནི་བསང་ཆུ་སྐམ་སྐམ་ཡོད་ག་ཟེར། ཡོད་ལགས་ཟེར་སླབ་པ་ཅིན་ཨ་ནི་ཡར་ཧ་ལམ་ཏེ་པར་གང་དེ་ཅིག་ཕི་ཏ་གང་དེ་ཅིག་ཡོད་པ་ཅིན་བཏུབ། དེ་ལས་ཕྱེ་ཡོད་ག་ཕྱེ་ཟེར། ཏེ་ཨ་ནི་སྦེ་ཕྱེ་མ་ཅིག་བཟོ་དགོ་ཟེར། ཏེ་ང་བཅས་ཀྱིས་ཨ་ནི་སྦེ་འཇམ་ཏོང་ཏོ་སྦེ་སླབ་སྟེ་འགྱོཝ་མས་ལགས། ཏེ་དེ་རུང་སྦྱིན་བདག་འདི་ཚུ་ལུ་ཁག་མིན་ནུག་ཟེར་ཞུ་ནི། མི་ནགཔ་འདི་ཚུ་ལུ་ཁག་མིན་ནུག། ང་བཅས་ར་བླམ་ཆོས་པའི་གི་ཁ་ཐུག་ལས་ཨ་ནི་ཨ་ཙི་ཙི་ཏེ་ད་ཡ་མེད་སྦེ་བཞག་སྟེ་གིས་སྦེ་ཏེ་མཐོང་བ་བརྒྱུད་པའི་གི་ཏེ་ལག་ལེན་འདི་ཨ་ཙི་ཙི་གནམ་མེད་ས་མེད་ཀྱི་ཏེ་ཡ་མེད་གུ་བཀལ་བཞགཔ་མེན་ན་མནོ་བའི་གི་དོགས་པ་ཅིག་ཏེ་དེ་སྦེ་བྱུང་དོ་ལགས། ད་གང་ལྟར་ཡང་ད་དེ་ཚུ་ཐུགས་ཀྱི་དྲན་གསོ་སྦེ་ཞུཝ་ཨིན། ཏེ་རུང་འབད་མི་འབད་མི་ར་འདུག་ལགས། མཛད་མི་མཛད་མི་ར་འདུག་ཟེར་ཞུ་ནི། ད་དཀར་ནག་སྔགས་ནག་ཁྲག་ནག་དང་ཟེར་མི་འདི་གིས་ད་ཨ་ནི་དཀར་སྐྱེམས་མངར་སྐྱེམས་ཁྲག་སྐྱེམས་མས་སྨོ་ཤིག་ལགས། ད་ཨ་ནི་མས། ཏེ་ལིང་ག་མཆོད་པའི་རྫས་སུ་བཀོད་ཟེར། ཏེ་ལིང་ག་འདི་ཏེ་མཆོད་པའི་གི་རྫས་ཀྱི་གྲས་ཁར་ལུ་ཏེ་དེ་ལས་ལིང་ག་འདི་བཀོད་དགོ་ཟེར། སྤོས་སྨན་ཤིང་སྣའི་བསང་སྦྱར་ཞིང་ཟེར་ལགས། ཨ་ནི་ལས་བསང་རབས་འདི་མར་འོག་ལས་ཐོན་འོང་ལགས། ཏེ་བསང་རབས་འདི་ནང་ལུ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཏེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་སྤོས་སྨན་ཤིང་སྣ་ག་ཅི་ཡོད་རུང་ཤིང་སྣ་གི་རིགས་ད་དུག་ཤིང་མ་ཡིན་པའི་ཤིང་སྣ་གི་རིགས་ཆ་མཉམ་བཏུབ་པའི་གི་ལོ་རྒྱུས་སྨོ། ཤིང་སྣའི་བསང་སྦྱར་ཞིང་ཟེར། ད་ཨ་ནཱ་ལུ་ང་བཅས་ཀྱིས་གོ་བ་ཕར་སོ་སོ་སྦེ་ལེན་དགོ་ལགས། མར་འོག་ལས་ཏེ་ད་བསང་རབས་བཤད་པའི་གི་སྐབས་ལུ་ཏེ་ད་བདུད་རྩི་ཅན་ཞིང་དུད་པའི་བསང་ལོ་ཟེར་མི་འདི་ཚུ་ནང་མར་ཐོན་འོང་། ཏེ་ད་ལྟོ་ནཱ་ལས་སྦེ་ཏེ་མི་སེར་སྦེ་གནམ་མེད་ས་མེད་ཡར་ཐོན་འབད་དགོཔ་ཅིག་མིན་ནུག། ཨ་ནི་མར་ལས་གཞུང་ལས་བཤད་པའི་གི་འདི་ཚང་མ་ཅིག་འདི་རབ་མས། མ་ཚང་མི་གི་འོག་ལས་ག་དེམ་ཅིག་འགྱོ་འགྱོ་འདི་ཏེ་ང་བཅས་ཀྱིས་བླུག་དགོཔ་ཁག་ཆེ་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ད་ཕན་ཚུན་ཁ་ལ་ཆགས་ཟེར་མི་འདི་ཚུ་ཏེ་འགྱོ་བ་ཅིན་འདི་ཏེ་རབ་བྱུང་པ་ཅིན་འདི་ཏེ་ལེགས་ཤོམ་མས་ལགས། མདའ་དང་རྣམ་པ་ལྔ། དེ་ལས་འཕན་གདུགས་རྒྱལ་མཚན་ད་ང་བཅས་ར་ཕྱེ་ཕུར་རྒྱལ་མཚན་འདི་ཚུ་མས། གནམ་ལ་འཕུར་དགོ་ས་ལ་འཛུལ་དགོ་ཟེར་མི་འདི་ཚུ་ཏེ་ད་ལ་ལུ་ཅིག་གིས་གྱངས་ཁ་འཕེལ་དོ་དགུ་སྦེ་བརྩིཝ་མས་པ། ཏེ་ད་ཨ་ནི་གྱངས་ཁ་འཕེལ་དོ་དགུ་མེན་ལགས། གནམ་ལ་འཕུར་དགོ་ཟེར་མི་འདི་གནམ་ལུ་འཕུར་མི་ཡོད་རུང་ཡོད་ཚད། ས་ལ་འཛུལ་དགོ་ཟེར་བ་ཅིན་ས་ལུ་འཛུལ་མི་ཡོད་རུང་ཡོད་ཚད། བར་ན་འགྲིམ་དགོ་ཟེར་བ་ཅིན་བར་ན་མར་མཆོང་མི་ཡོད་རུང་ཡོད་ཚད་ལུ་གོ་དགོ་ཟེར་ཞུ་ནི། ད་ཨ་ནི་གྱངས་ཁ་དགུ་སྦེ་བརྩིས་ཏེ་གིས་མ་སྡོད་པར་ཞིནམ་ད་ཏེ་ད་གནམ་ལ་འཕུར་དང་ས་ལ་འཛུལ། སྲོག་ཆགས་གཟུགས་དང་རིན་ཆེན་བདུན་ཟེར་གོ་ལས་ཏེ་སྲོག་ཆགས་ཀྱི་གཟུགས་ཏེ་འདི་ཚུ་གཟུགས་བཀལ་དགོ་པའི་ལོ་རྒྱུས་མས། གནམ་ལ་འཕུར་དགོ་ས་ལ་འཛུལ་དགོ་བར་ལ་འགྲིམ་དགོ། ཏེ་རབ་བྱུང་པ་ཅིན་ད་རེས་ནངས་པ་ང་བཅས་ཨ་ནི་ཏེ་ཕར་ཨ་ནི་སྟབས་འདི་བཀལ་ཏེ་བཞགཔ་མས་པ་སྨོ་ལགས། ད་ཨ་ནི་སྦེ་མས། རིན་ཆེན་བདུན་འདི་ག་གིས་ཤེས་སྨོ་ཤིག་ལགས། རིན་པོ་ཆེ་རྣམ་པ་བདུན་བཀྲ་ཤིས་པའི་གི་རྫས་ཏེ་ཡོད་པ་ཅིན་ད་ངོ་མ་ཏེ་མེད་པ་ཅིན་ཙཀ་ལི་གཏོར་མའི་ཐད་ཀྱི་བར་སྣང་འགྲེང་ཟེར། གཏོར་མའི་གུ་ཨ་ནི་སྦེ་ཙཀ་ལི་འདི་ཚུ་སྦེ་ཏེ་མཛད་དེ་གིས་སྦེ་ཏེ་ཨ་ནི་སྦེ་འབད་དགོ་ཟེར། བདག་ཉིད་འདི་ཡི་རྟེན་ལ་འདུག། ནམ་མཁའ་མཛོད་ཀྱི་ཕྱག་རྒྱ་ནི་ཟེར་གོ་ལས་ཏེ་རང་ཏེ་ད་ལྷ་བསང་བཏང་མི་གི་སྒྲུབ་པ་པོ་འདི་ཏེ་འདི་ཡི་རྟེན་ལུ་ཏེ་སྡོད་པའི་སྒང་ལས་ཏེ་ད་ལས་མར་ནམ་མཁའ་མཛོད་ཀྱི་ཕྱག་རྒྱ་གི་སྒོ་ལས་ཏེ་སྔགས་ཀྱི་སྒོ་ནས་ནཱ་ལས་མར་བྱིན་གྱིས་བརླབ་ནི་ཨིན་པས་ཟེར་ཞུ་དོ་ལགས།